ཏེ་ཨ་ནི་འདི་སྟོངམ་ལ་རྟོགས་དཀའ་གླིང་གི་སྤྱི་འོག་ནང་ཚུད་པའི་གཡུས་ཚན་ཚུ་གིས་མཐོང་སྣང་འདི་ཨིན། ཏེ་སྟོངམ་ལ་རྟོགས་དཀའ་གླིང་སྤྱི་འོག་གི་མངའ་འོག་ལུ་དྭངས་ཆུ་སྨང་གི་ཡུལ་ལྷ་སྐྱིད་མཚོ་བཞུགས་སའི་བཞུགས་གནས་ཁྱད་པར་ཅན་ཅིག་ཨིན་མི་ས་ཕི་སྒང་ལྷ་ཁང་འདི་ཆགས་ཏེ་འདུག། ཏེ་ལྷ་ཁང་འདི་དུས་རབས་14པའི་ནང་གཏེར་སྟོན་རྡོ་རྗེ་གླིང་པ་མཆོག་གིས་གདན་ས་བཏབ་གནང་ཡོད་པའི་ལོ་རྒྱུས་ཡོདཔ་ད་ལྷ་ཁང་འདི་ཤུལ་ལས་སྐྱབས་རྗེ་ཡེ་ཤེས་སེང་གེ་མཆོག་གིས་ཉམས་གསོ་མཛད་གནང་ཡོད་པའི་ལོ་རྒྱུས་འདུག། ཏེ་དྭངས་ཆུ་སྨང་གི་ལཱ་དང་བྱ་བ་ག་ཅི་ར་བརྩམ་རུང་ཡུལ་ལྷ་སྐྱིད་མཚོ་ལས་སྐྱབས་མགོན་ཞུ་ནིའི་དོན་ལུ་གསོལཝ་བཏབ་ཤོག་ཞུ་གསོལ་མཆོད་ཚུ་ཡང་ཕུལ་དོ་ཡོད་པའི་སྐོར་ལས་ཤེས་ནི་འདུག་ཟེར་ཞུ་ནི་ཨིན། ཏེ་དེ་བཟུམ་སྦེ་ར་ས་ཕི་སྒང་ལྷ་ཁང་ལས་མར་རྒེད་འོག་ལྟེ་བའི་ཁ་ཐུག་ལུ་འོང་སའི་ལམ་ཁར་སྟོངམ་ལའི་གཡུས་ཀྱི་ཟུར་ཁར་དབང་ཆུ་ཕོ་དང་མོ་ཡོད་ས་ལས་དབང་ཆུ་ཕོ་འདི་མཇལ་ནི་འདུག། ཏེ་དབང་ཆུ་འདི་ཨོ་རྒྱན་གུ་རུ་རིན་པོ་ཆེ་གི་སྒྲུབ་ཆུ་ཨིན་ཟེར་བཤད་དོ་ཡོདཔ་ད་སྒྲུབ་ཆུ་འདི་འཐུང་པ་ཅིན་མིག་ཏོ་དང་འབྲེལ་བའི་ནད་གཞི་ལུ་ཕན་ཐོགས་ཡོད་པའི་སྐོར་ལས་ཤེས་ནི་འདུག། ཏེ་དེ་བཟུམ་སྦེ་ར་རྟོགས་དཀའ་གླིང་གཡུས་ཀྱི་མཇུག་ལུ་རྟ་ས་དང་ལུམ་འཇུ་གཡུས་ཚན་ལུ་འགྱོ་སའི་སྣུམ་འཁོར་ལམ་གྱི་ལྟག་ལུ་དབང་ཆུ་མོ་འདི་ཆགས་ཏེ་འདུག། ཏེ་དབང་ཆུ་མོ་འདི་ཧེ་མ་དུས་རབས་17པའི་ནང་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་མཆོག་དྭངས་ཆུའི་གཡུས་ཚན་ནང་བྱོན་ཏེ་འགྲོ་དོན་མཛད་བཞུགས་པའི་སྐབས་རྒེད་འོག་གི་ཉེ་འདབས་ལུ་ཡོད་པའི་ཆུ་འབའ་མཆོད་རྟེན་ཉམས་གསོ་ཞུ་སྟེ་རབ་གནས་དང་གཅིག་ཁར་མི་སེར་ཚུ་ལུ་དབང་གནང་ནི་གི་ཁྲུས་ཆུའི་དོན་ལུ་ཡར་ཤིང་གི་རྩ་བར་ཆུ་དབོག་པར་སོང་ཟེར་གསུངས་པའི་སྐབས་དེ་ཁའི་མི་སེར་ཚུ་གིས་ས་གནས་འདི་ནང་ཆུ་མེད་ཟེར་ཞུ་ནུག། ཏེ་ཨིན་རུང་བླམ་གིས་གསན་མ་བཏུབ་པར་ཆུ་དབོག་པར་འགྱོཝ་ད་ཙན་དན་ཤིང་གི་རྩ་བར་ཧེ་མ་ཆུའི་ཤུལ་ཙམ་ཡང་མེད་རུང་བསིལ་ཞིང་འཇམ་པའི་ཡན་ལག་བརྒྱད་དང་ལྡན་པའི་ཆུ་ཅིག་ཐོན་ནུག་ཟེར་བཤདཔ་ཨིན་མས། ཏེ་ཆུ་འདི་དབང་གནང་པའི་སྐབས་བཏོན་གནང་ནི་འདི་གིས་མཚན་ལུ་ཡང་དྭངས་ཆུའི་དབང་ཆུ་ཟེར་དར་ཁྱབ་སོང་ནུག་ཟེར་ཞུ་ནི།